ཇག་པ་མེ་ལེན་གྱི་གསོལ་ཁ་ཧཱུྃ་སྒྲ་16མ་ཟེར་ཅིག་མཛད་དེ་ཡོདཔ་སྨོ། མཐོ་བ་སྲིད་པའི་ཡས་སྟེང་གི། རྩུབ་འགྱུར་ཚལ་དུ་རུ་མཚོན་ཅན། དཀར་པོ་ལྷ་ཡི་དབང་ཕྱུག་གི། དམག་དཔོན་ཆེན་པོ་གཤེགས་སུ་གསོལ། ཡར་ལྷ་ཡུལ་ལུ་འབད་བ་ཅིན་ཏེ་ང་བཅས་ར་ལྷ་འདི་ཚུ་ལྷ་མ་ཡིན་དང་གཅིག་ཁར་དམག་རྐྱབ་ད་གི་དམག་དཔོན་ཨིན་ཟེར་ཨིན་མས། དེ་ལས་དམའ་བ་ས་འོག་རིམ་པ་དགུ་ཡི། གྲོང་ཁྱེར་མཆོག་ན་སྲོག་བདག་མ། ཆོས་ཀྱི་རྒྱལ་པོ་གཤིན་རྗེ་ཡི། ལས་མཁན་ཆེན་པོ་གཤེགས་སུ་གསོལ་ཟེརཝ་ད་མར་འོག་ལུ་འབད་བ་ཅིན་ཏེ་ད་ལྟོ་སྲོག་བདག་ཤན་པ་དམར་པོ་ཟེར་ཏེ་ཆོས་ཀྱི་རྒྱལ་པོ་གི་ལས་མཁན་ཨིན་ཟེར། ཏེ་ད་ག་ཅི་ལོ། དམའ་བ་ས་འོག་རིམ་པ་དགུ་ཡི། གྲོང་ཁྱེར་མཆོག་ན་སྲོག་བདག་མ། ཆོས་ཀྱི་རྒྱལ་པོ་གཤིན་རྗེ་ལས་མཁན་ཆེན་པོ་གཤེགས་སུ། ཧཱུྃ་བར་གྱི་བདུད་ཁ་རག་གླིང་ཟེར་མི་ཡར་བོད་ལུ་ཨིན། བོད་ལུ་སངས་རྒྱས་ཀྱི་བསྟན་པ་མ་དར། ཏེ་མངའ་བདག་ཆོས་རྒྱལ་ཡབ་སྲས་འདི་ཚུ་མ་བྱོན་པའི་ཧེ་མ་ལུ་ཏེ་ད་ཁ་རག་གླིང་བར་གྱི་བདུད་ཁ་རག་གླིང་ཟེར་ཅིག་སྨོ་པ། བར་གྱི་བདུད་ཁ་རག་གླིང་། གདོང་དམར་ཡུལ་ནས་ཨབ་སེ་རྒྱལ་ཟེར། ཨ་ནི་གི་སྐབས་ལུ་ཏེ་བོན་གྱི་སྲུང་མ་ཨབ་སེ་རྒྱལ་པོ་ཟེར་མི་འདི་གདོང་དམར་གྱི་ཡུལ་ཟེར་མི་འདི་བོད་ཀྱི་ཡུལ་ཨིན། གདོང་དམར་ཡུལ་ནས་ཨབ་སེ་རྒྱལ། ཞང་ཞུང་བོན་གྱི་སྐྱོང་བ་ཆེ་ཟེར། ཞང་ཞུང་ཟེར་མི་ནང་གི་ཏེ་ད་བོད་ལུ་ཨ་ནཱ་གི་སྲུང་མ་ཨིན་མས། ཨབ་སེ་རྒྱལ་པོ་ཟེར་མི་འདི་སྲུང་མ་སྲོག་བདག་ཨབ་སེ་རྒྱལ་པོ་ཟེར་མི་འདི། ཏེ་ད་ཞང་ཞུང་བོན་གྱི་སྐྱོང་བ་ཆེ། དགྲ་ལྷའི་རྒྱལ་པོ་གཤེགས་སུ་གསོལ་ཟེར་ཨིན་མས། ད་ཨ་ནཱ་ལས་འབད་ཏེ་ང་བཅས་ར་ཏེ་ལྷག་པར་མོན་ཁམས་མཐོན་པོ་ཡི། བདེ་ཆེན་གནས་ནས་བཙན་གྱིས་བསྐྱོད། རིག་འཛིན་བླ་མའི་བཀའ་ཉན་མཆོག། ཇག་པ་མེ་ལེན་ཟེར་མི་འདི་ད་ཨ་ནཱ་ལས་ཏེ་འཇམ་དབྱངས་ཀུན་དགའ་སེང་གེ་གི་བཀའ་དང་དམ་ལུ་བཏགས། ཏེ་ང་བཅས་ཀྱི་ཏེ་སྒྲུབ་བརྒྱུད་ཀྱི་བསྟན་པའི་སྲུང་མ་སྦེ་ཏེ་ཞལ་གྱིས་བཞེས། ཏེ་ཨ་ནཱ་ལུ་ཏེ་ད་མདོ་འདི་ནང་ལུ་ཐིམ་སོང་ནི་ནང་གི་ཐིམ་སོང་ནི་འདི་གིས་ཏེ་ཨ་ནི་གཡུས་འདི་ལུ་གཡུས་ཀྱི་མིང་ལུ་ཏེ་ཐིམ་ཕུག་ཐིམ་གཡུས་ཟེར་ཏེ་དེ་སྦེ་ཨིན་པས། ཏེ་ཕུག་ཟེར་མི་འདི་ནཱ་ལས་ཡང་ང་བཅས་ར་ཏེ་ཡར་ལུ་མི་གི་ཕུག་ཨིན་མས་སྨོ། ད་ཨ་ནཱ་ལུ་མདོ་འདི་ནང་ལུ་ཏེ་དགེ་བསྙེན་ཇག་པ་མེ་ལེན་དེ་ནང་ལུ་ཐིམ་ལས་བརྟེན་ཏེ་ཐིམ་ཕུག་ཟེར་ཐིམ་གཡུས་ཟེར། ཏེ་ཧེ་མ་འཇམ་དབྱངས་ཀུན་དགའ་སེང་གེ་ཁོ་རའི་གི་རྣམ་ཐར་ནང་འབད་བ་ཅིན་ཐིམ་སྦུག་ཟེར་འདུག། ས་བ་བཏགས་སྦ་ཞབས་ཀྱུ་སྦུ་ག་སྦུག་སྦེ་ཡི་གུ་ཨ་ནི་སྦེ་བྲིས་ཏེ་འདུག། ཏེ་ཡུདཔ་ཅིག་ལས་མར་ཏེ་ཡུདཔ་ཅིག་ལས་ཐིམ་གཡུས་ཟེར། ཡུདཔ་ཅིག་ལས་ཐིམ་ཕུག་ཟེར། ཨ་ནི་སྦེ་ང་བལྟ་བ་ཅིན་ཏེ་སྒྲ་ཨ་ནི་སྦེ་ཏེ་འགྱུར་འགྱུར་ང་བཅས་ར་དུས་རབས་དང་མི་རབས་དང་འཁྲིལ་ཏེ་གི་འགྱུར་ཏེ་འགྱོཝ་མས་པ་ཏེ་སྨོ་ཤིག་ལགས། ཨ་ནི་སྦེ་དཔེར་ན་ལུ་ཕར་ད་རེས་ནངས་པ་ཏེ་ད་སྤ་རོ་ཟེར་སླབ་དོ་བཟུམ་སྦེ་ཏེ་སྤ་རོ་ཟེར་མས། ཏེ་ཧེ་མ་ཧེ་མ་འབད་བ་ཅིན་སྤ་གྲོ་ཟེར་མས། ཧེ་མ་ཧེ་མ་འབད་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་བྱོན་མི་གི་གནས་སྐབས་ནང་ལུ་བག་གྲོ་ཟེར་མས་པ། ཨོ་རྒྱན་གུ་རུ་རིན་པོ་ཆེ་ཕར་བྱོན་སྟག་ཚང་ཁ་ལས་མར་གཟིགསཔ་ད་ལུ་སྤ་རོ་གི་གཡུས་འདི་ཉམས་དགའ་བག་གྲོ་གནམ་མེད་ས་མེད་དགའ་ཏོག་ཏོ་ཡོད་ནི་འདི་གིས་བག་གྲོ་ཟེར་བཏགས་བཏགསཔ་མས། ད་ཨ་ནཱ་ལས་འབད་ཞིནམ་ལས་ཡུདཔ་ཅིག་ལས་འབད་ཏེ་སྤ་གྲོ་ཟེར། ཏེ་ད་རེས་ནངས་པ་འབདཝ་ལས་འདི་མི་གིས་སྤ་རོ་ཟེར་མས་སྨོ། ཏེ་ཡི་གུ་ནང་ལས་ཕྱི་གླིངཔ་ནང་འབདཝ་ད་ལུ་སྤ་རོ་ཟེར་བྲིཝ་མས་པ། PARO སྦེ་ཨིན་མས། ཏེ་ང་བཅས་ཀྱི་རྫོང་ཁ་ནང་འབད་བ་ཅིན་སྤ་གྲོ་ཟེར་ས་པ་བཏགས་སྤ་ག་ར་བཏགས་གྲ་ན་རོ་གྲོ་སྦེ་ཏེ་ཨ་ནི་སྦེ་བྲིཝ་ཨིན། ཧེ་མ་ཏེ་ད་འབད་བ་ཅིན་བག་གྲོ་བ་ག་བག་ག་ར་བཏགས་གྲ་ན་རོ་གྲོ་ཨ་ནི་སྦེ་ཨིན་མས་ལགས། ད་ག་དེ་སྦེ་ར་ཨིན་རུང་ཨིན། ད་ཨ་ནི་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ཨ་ནི་སྦེ་འོང་སྟེ་གི་སྦེ་ཏེ་འབདཝ་ད་ལུ་ད་ཏེ་ང་བཅས་དགེ་བསྙེན་ཇག་པ་མེ་ལེན་འདི་ཏེ་ད་ང་བཅས་ར་སེང་གེ་མཚན་བརྒྱད་པ་ཏེ་འཇམ་དབྱངས་ཀུན་དགའ་སེང་གེ་ལས་བརྟེན་སྐབས་ལས་ཏེ་ང་བཅས་ཀྱི་ཏེ་ད་འབྲུག་པ་བཀའ་བརྒྱུད་ཀྱི་བཀའ་ཡི་གི་སྲུང་མ་སྦེ་ཏེ་འོང་། ཏེ་དེ་ལས་སྦེ་རིམ་པ་བཞིན་དུ་ཏེ་ད་ང་བཅས་ར་དགེ་བསྙེན་བཏང་ནི་གི་སྲོལ་འདི་ཚུ་ཏེ་གསོལ་ཁ་འདི་ཏེ་མཐུ་ཆེན་ཆོས་ཀྱི་མགོན་པོ་གིས་ཏེ་ད་མཛད་མཛདཔ་ཨིན་མས། དེ་ལས་ཡོངས་འཛིན་ཀུན་དགའ་ལྷུན་གྲུབ་ནང་ཅིག་མཛད་མི་ཅིག་ཡོད་ལགས། ཏེ་འདི་ལོག་ཤུལ་ཤུལ་ལས་ཨིན་མས། ཏེ་ད་གཙོ་བོ་འདི་ང་བཅས་ར་ད་རེས་ནངས་པ་ཏེ་དགེ་བསྙེན་གྱི་ཨ་ནི་བཏང་ནི་ཡོད་མི་འདི་ཏེ་ད་མཐུ་ཆེན་ཆོས་ཀྱི་མགོན་པོ་ཀུན་མཁྱེན་རིན་པོ་ཆེ་གི་ཏེ་ད་བླ་མ་ཡང་ཨིན་ལ་སློབ་མ་ཡང་ཨིན་པའི་གི་མོ་ཨིན་མས་པ། ཆོས་ཀྱི་མགོན་པོ་འདི་ཀུན་མཁྱེན་རིན་པོ་ཆེ་གི་མགོན་པོ་གི་ཏེ་ང་བཅས་ར་བསྟན་སྲུང་མ་བྱ་རོག་གི་སྐོར་འདི་ཚུ་མངོན་སྤྱོད་དྲག་པོའི་གི་ད་མགོན་པོ་གི་ལས་མཐའ་ཕྲིན་ལས་ཀྱི་སྐོར་འདི་ཚུ་ཆ་མཉམ་ར་ཏེ་མཐུ་ཆེན་ཆོས་ཀྱི་མགོན་པོ་ལས་གསན་གསནམ་ཨིན་པས་ལགས། ཏེ་ཨིན་རུང་མཐུ་ཆེན་ཆོས་ཀྱི་མགོན་པོ་ཁོ་ར་ཀུན་མཁྱེན་གྱི་སློབ་མ་གཙོ་བོ་ཨིན། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་མཐུ་ཆེན་ཆོས་ཀྱི་མགོན་པོ་གི་སྐབས་ལས་ཏེ་དགེ་བསྙེན་ཇག་པ་མེ་ལེན་འདི་ཏེ་བཀའ་ཡི་སྲུང་མ་སྦེ་གཙོ་བོ་བསྟེན། ད་རུང་ཡང་ཏེ་ད་ཐུབ་བསྟན་བདེ་ཆེན་ཆོས་འཁོར་ཟེར་ཐུབ་བསྟན་ཆོས་མགོན་གྱི་ད་ཏེ་ཧེ་མ་གདན་ས་ཁོ་གིས་བཏབ་བཏབཔ་མས། ད་ཨ་ནཱ་ལས་སྦེ་རིམ་པ་བཞིན་དུ་སྦེ་ཡོངས་འཛིན་སྐུ་ཕྲེང་འདི་ཚུ་གིས་ཏེ་བདག་པོ་མཛད་དེ་གི་སྦེ་ཏེ་ད་རེས་ནངས་པ་ཡོངས་འཛིན་རིམ་བྱོན་འདི་ཚུ་གི་ཏེ་ད་གདན་ས་ཨིན་མས་སྨོ་ལགས། ད་ཨ་ནཱ་ལུ་ཏེ་ད་གཙོ་བོ་ཏེ་ད་སྲུང་མ་འདི་ཇག་པ་མེ་ལེན་ཨིན་ལགས། ད་ཨ་ནཱ་ལས་སྦེ་འབད་དེ་རིམ་པ་བཞིན་དུ་ང་བཅས་ར་ནཱ་ཏེ་ད་དགེ་བསྙེན་ཇག་པ་མེ་ལེན་གྱི་ཏེ་ད་གནས་གཙོ་བོ་ཅིག་ཏེ་ནཱ་ཐིམ་ཕུག་བདེ་ཆེན་ཕུག་འབད་ནི་འདི་གིས་ང་བཅས་ར་ཏེ་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་ཆོས་ལུགས་ལུ་ཏེ་གནམ་མེད་ས་མེད་ཀྱི་གྲོགས་དང་འཕྲིན་ལས་ཏེ་ད་ཨ་ནི་སྦེ་མཛད་མི་ཅིག་ཨིན། ད་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ད་སྐྱེས་ལྷ་བཟུམ་ཅིག་ཨིན་མས་སྨོ་ཤིག་ལགས། ད་ཨ་ནི་སྦེ་བཞག། ད་དེ་ཚུ་ལོ་རྒྱུས་སླབ་པ་ཅིན་ཕར་ཕར་འགྱོ་འོང་། ད་ལྟོ་སེང་གེ་མཚན་བརྒྱད་པ་འཇམ་དབྱངས་ཀུན་དགའ་སེང་གེ། ད་ང་ནཱ་ལས་ངོ་སྤྲོད་ཕུལ་དགོ་མི་འདི་ར་སེང་གེ་མཚན་དགུ་ག་དང་ག་ཨིན་ད་ཨ་ནི་ཨིན་ལགས། ད་དེ་ཚུ་ཆ་མཉམ་ར་ང་བཅས་ར་གཙང་པ་རྒྱ་རས་ཀྱི་ཏེ་ཕོ་རྒནམ་ཏེ་ད་ང་བཅས་ར་ལྷ་གཉན་དང་ཏེ་ལྷ་འབུམ་ལས་མར་སྦེ་ཏེ་བརྒྱུད་བརྒྱུད་པའི་གི་བརྒྱུད་པ་ཨིན་ཟེར་ཨིན་མས་ལགས། ཏེ་ཨ་ནི་སྦེ་ཨིན་ལགས་ཞུ་དགོ་མི་འདི། ད་དེ་ལས་འཇམ་དབྱངས་ཀུན་དགའ་སེང་གེ་འབྲུག་ལུ་བཞུགས་བཞུགས་པ་ར་བདེ་ཆེན་ཕུག་ལུ་ཡུན་རིངམོ་སྦེ་ར་ཏེ་བཞུགས་ནུག། ཏེ་ལོ་ཡུན་རིངམོ་ཟེར་རུང་ལོ་གཅིག་གཉིས་ཅིག་བཞུགསཔ་ཨིན་པས། ཏེ་ང་བཅས་ར་ཕྱག་ཆེན་གྱི་སྐོར་ཆོས་དྲུག་གི་སྐོར་འདི་ཚུ་ག་ར་ཏེ་བདེ་ཆེན་ཕུག་གི་སྒྲུབ་སྡེ་ལུ་དེ་སྦེ་གནང་མི་གི་ལོ་རྒྱུས་འཇམ་དབྱངས་ཀུན་དགའ་སེང་གེ་ཁོ་རའི་གི་རྣམ་ཐར་ནང་ཡོད་ལགས། ད་ཨ་ནི་སྦེ་འབད་ཏེ་ཨ་ནི་ལྷོ་ལུ་བཞུགས་བཞུགས་པ་ར་ཏེ་དེ་ལས་ང་བཅས་ར་འཇམ་དབྱངས་ཀུན་དགའ་སེང་གེ་གི་སྲས་ཏེ་བློ་གྲོས་སེང་གེ་འདི་འཁྲུངས་འཁྲུངསམ་མས་ལགས། བློ་གྲོས་སེང་གེ། ད་འཁྲུངས་འབད་ཞིནམ་ལས་ཏེ་བློ་གྲོས་སེང་གེ་འཇམ་དབྱངས་ཀུན་དགའ་སེང་གེ་ཁོ་ར་བཟུམ་ཅིག་འབད་བ་ཅིན་དགུང་ལོ་34བརྒལ་མ་བཞུགས་པས། དེ་ལས་བློ་གྲོས་སེང་གེ་གིས་དགུང་ལོ་46བརྒལ་མ་བཞུགས་པས། ད་ཨ་ནི་ལས་འབད་ཏེ་ཨ་ནི་སྦེ་འབད་ཞིནམ་འཇམ་དབྱངས་ཀུན་དགའ་སེང་གེ་འདི་བདུན་པ་ཨིན་མས། ཏེ་བློ་གྲོས་སེང་གེ་འདི་བརྒྱད་པ་ཨིན་མས་ལགས། ཏེ་ཆོས་རྗེ་ཤེས་རབ་སེང་གེ། ད་ཨ་ནི་ཤེས་རབ་སེང་གེ་བློ་གྲོས་སེང་གེ་གི་ཤུལ་ཤུལ་ལུ་དགུ་པ་འདི། ཏེ་བློ་གྲོས་སེང་གེ་གི་སྲས་ཨིན་ལགས། བློ་གྲོས་སེང་གེ་གི་སྲས་ལུ་ཏེ་ཤེས་རབ་སེང་གེ་འདི་འཁྲུངས། ཏེ་ཁོ་ཡང་དགུང་ལོ་22བརྒལ་ཏེ་བཞུགས་མ་ཚུགས་པས་ཟེར་ཞུ་ནི། ད་ཨ་ནི་ཡན་ཆད་ལུ་སེང་གེ་མཚན་དགུ། ད་སེང་གེ་མཚན་དགུ་འདི་དང་པ་ར་ཏེ་ད་ང་བཅས་ར་དབོན་རས་དར་མ་སེང་གེ། དེ་ལས་ཆོས་རྗེ་གཞོན་ནུ་སེང་གེ། ཆོས་རྗེ་ཉི་མ་སེང་གེ། དེ་ལས་སྦེ་ག་ཅི་ལོ་སེང་གེ་ཤེས་རབ། དེ་ལས་སེང་གེ་རིན་ཆེན། དེ་ལས་སྦེ་ག་ཅི་ལོ་སེང་གེ་རིན་ཆེན། དེ་ལས་སྦེ་སེང་གེ་རྒྱལ་པོ། དེ་ལས་སྦེ་ག་ཅི་ལོ་འཇམ་དབྱངས་ཀུན་དགའ་སེང་གེ་ད་བདུན་པ་ཨིན་པས་སྨོ་ཤིག། དེ་ལས་སྦེ་དེ་ལས་བློ་གྲོས་སེང་གེ་བརྒྱད་པ། དེ་ལས་སྦེ་བློ་གྲོས་སེང་གེ་གི་སྲས་ཏེ་ཤེས་རབ་སེང་གེ། ད་ཨ་ནི་དགུ་ལུ་ཏེ་ང་བཅས་ར་སེང་གེ་མཚན་དགུ་ཟེར་ཏེ་ཨ་ནི་སྦེ་ཞུ་ཡི་ཟེར། ཇི་ལྟར་རི་དྭགས་རྒྱལ་པོ་སེང་གེ་མཚན་ཅན་དགུ་ཟེར་མི་འདི་ཨ་ནི་ཨིན་ལགས། ད་ཨ་ནི་གི་ཤུལ་ཤུལ་ལུ་ཏེ་སེང་གེ་མཚན་དགུ་རྫོགས་ཞིནམ་ལས་དེ་ལས་ཨ་ནི་སྦེ་ཏེ་རིགས་གསུམ་རྣམ་འཕྲུལ་བྱོན་ནི་འགོ་བཙུགས་ཅི་ཟེར་ཞུ་ནི། ཏེ་རིགས་གསུམ་རྣམ་འཕྲུལ་འདི་ཏེ་ད་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ཟེར་མི་འདི་དང་པ་ར་ཨ་ནི་འདི་ཏེ་དེ་ཆོས་རྗེ་བློ་གྲོས་སེང་གེ་གི་སྲས་ར་ཨིན་མས་ལགས། བློ་གྲོས་སེང་གེ་གི་སྲས་ཆེ་བ་ཏེ་སེང་གེ་ཤེས་རབ་དང་དེ་ལས་ཤེས་རབ་སེང་གེ་དང་ད་ཆུང་བ་འདི་ཏེ་ང་བཅས་ར་ཡེ་ཤེས་རིན་ཆེན་འབདཝ་ད་ལུ་ཏེ་ཡེ་ཤེས་རིན་ཆེན་གུ་ལས་ཏེ་ད་རིགས་གསུམ་རྣམ་འཕྲུལ་འགོ་བཙུགསཔ་ཨིན་པས། ད་ཨ་ནི་འབདཝ་ད་ལུ་ཏེ་དེ་བློ་གྲོས་སེང་གེ་གི་སྲས་སྦེ་འཁྲུངས། ཏེ་ཁོ་དགུང་ལོ་50བཞུགས་ནུག། ཁོ་འབད་བ་ཅིན་དགུང་ལོ་50ལུ་ཏེ་དགོངས་པ་རྫོགསཔ་ཨིན་མས་ཟེར་ཞུ་ནི། ད་ཨ་ནི་ལུ་ཏེ་ད་ད་ལྟོ་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ལུ་ཏེ་སྲས་གསུམ་འཁྲུངས་ནུག་ཟེར་ཞུ་ནི། ད་ཨ་ནི་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ལུ་སྲས་གསུམ་འཁྲུངས་མི་གི་ཏེ་ཆེ་བ་འདི་ཏེ་ད་གསང་བདག་ཕྱག་ན་རྡོ་རྗེ་གི་སྤྲུལ་པ་ནམ་མཁའ་དཔལ་བཟང་ཟེར་ཏེ་དེ་མཚན་ལུ་ར་སྨྱོན་ཟེར་ཞུཝ་ཨིན་པས། གནམ་མེད་ས་མེད་ཀྱི་ཏེ་ད་གྲུབ་རྟགས་ལེ་ཤ་སྟོན་དོ་འབད་ནི་འདི་གིས་ཨིན་མས། དེ་ལས་སྦེ་རྟེན་ཏེ་ཁོ་ཨ་ནི་ངེས་མེད་སྦེ་ཏེ་ད་ང་བཅས་ར་ཁྱིམ་པའི་གི་རྟེན་ས་སུ་ཅིག་སྦེ་ད་ཨ་ནི་སྦེ་བཞུགས་པའི་ཨིན་མས། གྲུབ་ཐོབ་སྦེ་ཨིན་མས། ད་དེ་ལས་སྦོམ་ཤོས་འདི་གསང་བདག་སྤྲུལ་པ་ནམ་མཁའ་དཔལ་བཟང་། ད་ང་བཅས་ར་ག་ཅི་ལོ་དུས་མ་རེ་བློ་གྲོས་སེང་གེ་གི་སྲས་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན། ཡེ་ཤེས་རིན་ཆེན་ལུ་སྲས་གསུམ་འཁྲུངས་པའི་གི་ཏེ་སྦོམ་ཤོས་འདི་གསང་བདག་སྤྲུལ་པ་ནམ་མཁའ་དཔལ་བཟང་། དེ་ལས་བར་ན་སྐོམ་འདི་ཏེ་སྤྱན་རས་གཟིགས་ཀྱི་སྤྲུལ་པ་ཤེས་རབ་བཟང་པོ་ཟེར་མི་འདི་ཨིན་མས་ལགས། ཤེས་རབ་བཟང་པོ། ད་དེ་ལས་ཆུང་ཆུང་ཤོས་འདི་ཏེ་ཐ་ཆུང་དྲུང་པ་རྡོ་རྗེ་རྒྱལ་པོ་ཟེར་མི་འདི་ཨིན་མས། ཏེ་རྡོ་རྗེ་རྒྱལ་པོ་གི་སྲས་དེ་ལས་ནང་སོ་རིན་ཆེན་བཟང་པོ་ཟེར། ནང་སོ་རིན་ཆེན་བཟང་པོ་ཟེར་མི་འདི་ནང་སོ་ཟེར་བ་ཅིན་ང་བཅས་གཉེར་པ་སླབ་ཨིན་ཡ། ར་ལུང་གི་གཉེར་པ་མཛད་དེ་བཞུགས་བཞུགསཔ་འབད་ནི་འདི་གིས་ནང་སོ་ཟེར། ནང་སོ་ནང་སོ་ཟེར་ལེ་ཤ་ཐོན་ནི་ཡོད། བོད་ཀྱི་ཨ་ནཱ་ལུ་ནང་སོ་ཟེར་མི་འདི་གཉེར་པ་སླབ། ང་བཅས་ནཱ་འབད་བ་ཅིན་ཏེ་ད་སྲིད་ཀྱི་ཁ་ཐུག་ལུ་འབད་བ་ཅིན་གཉེར་ཆེན་ཟེར་དྲག་ཤོས་གཉེར་ཆེན་ཟེར་བཀལ་ནི་ཡོདཔ་སྨོ། ད་གང་ལྟར་ཡང་གཉེར་པ་ཨིན། ད་ནང་སོ་རིན་ཆེན་བཟང་པོ་གི་སྲས་ལུ་དེ་ལས་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་མེན་ཆོས་རྗེ་འབྲུག་པ་ཀུན་ལེགས་འཁྲུངས་འཁྲུངསམ་ཨིན་ལགས། ད་དེ་ལས་འབད་མར་འབད་འབད་ཞིནམ་ལས་ཏེ་ད་ད་ཨ་ནཱ་ལས་འབད་ཏེ་སེང་གེ་མཚན་དགུ་རྫོགས་སོ་ཡི། རིགས་གསུམ་རྣམ་འཕྲུལ་རྫོགས་སོ་ཡི་པ་ཏེ་སྨོ། ད་ཨ་ནི་རྫོགས་ཞིནམ་ལས་འབད་དེ་ལས་ལོག་སྟེ་གི་སྦེ་ཏེ་སླར་ཡང་ཏེ་ཧེ་མ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཏེ་དང་ཕུ་མི་འདི་ཚུ་གིས་ཆོས་རྗེ་འབྲུག་པ་ཀུན་ལེགས་ཀྱི་རྣམ་ཐར་བཤདཔ་ད་ལུ་ཏེ་ངག་དབང་ཆོས་རྒྱལ་འདི་ཕོ་རྒནམ་ཨིན་ཟེར། འབྲུག་པ་ཀུན་ལེགས་འདི་ནུ་གཅུང་ཨིན་ཟེར། ཏེ་ཨ་ནི་སྦེ་ཏེ་བཤད་པའི་ལུགས་སྲོལ་ཅིག་འདུག། དེ་དེ་སྦེ་མེན་ཟེར་ཞུ་ནི། ཏེ་ད་ལོག་ཤུལ་ཤུལ་ངག་དབང་ཆོས་རྒྱལ་བྱོནམ་ལས་ཆོས་རྗེ་འབྲུག་པ་ཀུན་ལེགས་མེན་ལགས། ཆོས་རྗེ་འབྲུག་པ་ཀུན་ལེགས་འདི་ཡང་ཏེ་ནང་སོ་རིན་ཆེན་བཟང་པོ་གི་སྲས་ཨིན་པས། ཏེ་ང་བཅས་ར་ངག་དབང་ཆོས་རྒྱལ་འདི་ཏེ་རྒྱལ་དབང་རྗེ་གི་ནུ་གཅུང་གི་སྲས་ཨིན་ཟེར་ཞུ་ནི། རྒྱལ་དབང་རྗེ་སྐུ་མཆེད་ཀྱི་ནུ་གཅུང་གི་སྲས། ཨ་ནི་འབདཝ་ད་ལུ་ཏེ་བར་ན་མི་རབས་ཅིག་ཡོད་ལགས། ད་ཨ་ནི་འབད་ནི་འདི་གིས་དེ་ཚུ་དུས་མི་མཚུངས་ཟེར། ཨ་ནི་ཞུ་དགོ་པས་སྨོ་ཤིག་ལགས། ད་དེ་ང་བཅས་ར་ཡོངས་གྲགས་ཀྱི་ང་བཅས་ཨ་ལུ་ཅིག་སྦེ་སྡོད་དགོ་ལས་ནཱ་ཆོས་རྗེ་འབྲུག་པ་ཀུན་ལེགས་ཀྱི་རྣམ་ཐར་འདི་ཏེ་ད་ཡོངས་གྲགས་སྦེ་ཏེ་དེ་སྦེ་ག་གིས་ཤེས་ནི་ཡོད། ཨ་ནི་སྐབས་ལུ་ཏེ་ད་ཕོ་རྒནམ་ངག་དབང་ཆོས་རྒྱལ་ཏེ་ནུ་གཅུང་འབྲུག་པ་ཀུན་ལེགས་སྦེ་ཨ་ནི་སྦེ་ཏེ་རྩིཝ་མས། ཏེ་ད་རུང་ནཱ་རྣམ་ཐར་ཚད་ལྡན་ཏེ་རྒྱལ་རབས་ཆོས་འབྱུང་འདི་ཚུ་ནང་མཇལཝ་ད་ལུ་ཏེ་ཆོས་རྗེ་འབྲུག་པ་ཀུན་ལེགས་འདི་ཡང་ཏེ་རྒྱལ་དབང་རྗེ་གི་ལྟག་ལས་མས་སྨོ་ལགས། ངག་དབང་ཆོས་རྒྱལ་འདི་རྒྱལ་དབང་རྗེ་གི་ནུ་གཅུང་གི་ཏེ་བུ་ཨིན་མས། ད་ཨ་ནི་འབདཝ་ད་ལུ་མི་འདྲ་ཟེར་ཞུ་ནི། དུས་རབས་སོ་སོ་ཨིན། ཏེ་རབ་བྱུང་འབད་བ་ཅིན་ཆོས་རྗེ་ང་བཅས་ར་གི་ཆོས་རྗེ་འབྲུག་པ་ཀུན་ལེགས་ཏེ་འཁྲུངས་མི་གི་སྐབས་ལུ་རབ་བྱུང་བརྒྱད་པ་ཨིན་མས་པ་ལགས། རབ་བྱུང་བརྒྱད་པ་ཟེར་བ་ཅིན་ཧ་ལམ་ཏེ་དུས་རབས་ཡོདཔ་ཅིག་ 15པའི་གི་སྨད་ཚ་སུ་ཅིག་ཁར་ཕོག་ནི་མས། 16 མ་ཟིནམ་ཅིག་ཁར་སྨོ་ལགས། ད་དེ་ལས་ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཡར་ལས་མར་ད་སེང་གེ་མཚན་དགུ་དེ་ལས་རིགས་གསུམ་རྣམ་སྤྲུལ་ད་ཨ་ནི་སྦེ་རྫོགས་ཞིནམ་ལས་ཏེ་ཧེ་མ་ཡང་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་ཞལ་བཞུགས་པའི་གི་སྐབས་ལུ་ར་ཏེ་ར་ལུང་ལུ་སློབ་མ་འདི་ཚུ་ལུ་ད་རེས་ཉིནམ་གཅིག་ལུ་ཁྱེད་ཀྱིས་ཏེ་མཆོད་རྟེན་108བཞེངས་ཟེརཝ་ད་ལུ་དགུ་བརྒྱད་འདི་མ་གྲུབ། ག་དེ་སྦེ་བཞེངས་རུང་སེང་གེ་མཚན་དགུ་བྱོན་ནི་སྦེ་ལུང་བསྟན། ད་རུང་དེའི་ནངས་པ་ག་དེམ་ཅིག་བཞེངས་ཚུགས་བཞེངས་ཟེརཝ་ད་ལུ་མཆོད་རྟེན་གསུམ་བརྒྱད་མ་གྲུབ་ད་ལུ་རིགས་གསུམ་རྣམ་སྤྲུལ་བྱོན་ནི་ཨིན་མས་ཟེར་ཁོ་གི་གདུང་འདི་ལུ། ཏེ་སྙིང་པོ་གི་བསྟན་པ་གསལ་བར་མཛད་པའི་གི་ད་བསྟན་འཛིན་གྱི་སྐྱེས་ཆེན་ཏེ་དང་པ་སེང་གེ་མཚན་དགུ་ཏེ་རྒྱ་གར་གྱི་གྲུབ་ཐོབ་80ཅི་རིགས་པ་གི་སྤྲུལ་པ་བྱོན་འོང་ཟེར། དེ་ལས་དེ་གི་ཤུལ་ཤུལ་ལུ་རིགས་གསུམ་མགོན་པོ་གི་རྣམ་སྤྲུལ་བྱོན་འོང་ཟེར། ཨ་ནི་གི་ཤུལ་ཤུལ་ལུ་སླར་ཡང་ཏེ་ང་ར་ར་ཚར་གཅིག་ལོག་སྟེ་གི་སྦེ་ཏེ་འོང་དགོ་པས་ཟེར་ཏེ་བཀའ་གནང་སྟེ་གི་སྦེ་ད་ཨ་ནི་ལས་སྦེ་ཏེ་ང་བཅས་ར་རྒྱལ་དབང་རྗེ་ཀུན་དགའ་དཔལ་འབྱོར་ཏེ་དེ་སྦེ་འཁྲུངས་འཁྲུངསམ་ཨིན། ད་ཨ་ནི་འབདཝ་ད་ད་ལྟོ་ནཱ་ལས་མར་ཏེ་ད་རྒྱལ་དབང་རྗེ་ཀུན་དགའ་དཔལ་འབྱོར་གུ་འདི་མ་ལྷོད་ལགས། ཡ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་སྦེ་ཏེ་བྱང་ཆུབ་སེམས་དཔའ་སྣང་བ་རྡུལ་བྲལ་སེམས་དཔའ་ཨིན། ད་ཨ་ནི་ཏེ་ད་སྣང་བ་རྡུལ་བྲལ་སེམས་དཔའ་གི་སྐོར་འདི་བཤད་དགོ་ནི་མས། རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་འདི་ཏེ་ད་ལྟོ་ད་ཨ་ནི་གུ་ཚུན་ཚོད་ནང་འཁོད་ལུ་ད་ང་གིས་ཡར་ལས་མར་ཞུ་མི་གི་ཏེ་སེང་གེ་མཚན་དགུ་ཏེ་རིགས་གསུམ་རྣམ་སྤྲུལ་འདི་གིས་སྦེ་ཏེ་ད་སྨོ་ཤིག་ལགས། ཏེ་ད་དཔལ་ལྡན་འབྲུག་པའི་གི་ཏེ་ད་ང་བཅས་ནཱ་གི་འདི་གདན་རབས་ནོར་བུའི་གི་ཕྲེང་བ་ཟེར་མི་འདི་ཨིན། ནཱ་འབྲུག་རྒྱལ་ཁབ་ནང་ཡོད་པའི་གི་ཏེ་བརྒྱུད་པ་འདི་འོང་ས་འདི་ལགས། ད་ཨ་ནི་བརྒྱུད་པ་གང་ལས་བྱུང་ཡི་གི་ཁུངས་འདི་ང་བཅས་ཀྱིས་ལེགས་ཤོམ་སྦེ་མ་ཤེས་པ་ཅིན་ཏེ་ལཱ་ཁག་འདུག་པ་ལགས། ཏེ་ཡར་ལས་མར་སེང་གེ་མཚན་དགུ་ཟེར་བྱོན་མི་ཟེར་སླབ་རུང་སེང་གེ་མཚན་དགུ་ག་དང་ག་ཨིན་ན་མ་ཤེས། རིགས་གསུམ་རྣམ་སྤྲུལ་ཟེར་བྱོན་མི་ཟེར་སླབ་རུང་རིགས་གསུམ་རྣམ་སྤྲུལ་ག་དང་ག་ཨིན་ན་མ་ཤེས། ལྷག་པར་དུ་ང་བཅས་ར་ཏེ་ད་ཆོས་ཀྱི་སྒོ་རུ་ཞུགས། དཔལ་ལྡན་འབྲུག་པ་བཀའ་བརྒྱུད་པའི་གི་གྲུབ་མཐའ་འཛིན་ཏེ་ཏེ་བཞུགས་མི་འདི་ཚུ་གི་ཏེ་ལས་འགན་ཅིག་ཨིན་མས། འདི་ཚུ་ཏེ་ད་གཟིགས་ད་པ་ཅིན་ཏེ་ཉིནམ་གཅིག་ནང་ལུ་མཁྱེན་ཚུགས་པའི་གི་ཡ་ཅ་ལ་ཅིག་ཨིན་མས་པ་ལགས། གནམ་མེད་ས་མེད་ཀྱི་ཏེ་མ་གོ་མ་ཆའོ་དོན་དག་སྦོམ་མ་པ་ལས་མ་ཤེས་པའི་ག་ནི་ཡང་མེད་པས། ཨིན་རུང་དེ་ལུ་ཐུགས་སྣང་མ་མཛད་པར་བཞག་སྟེ་གི་མང་ཆེ་བ་ང་བཅས་ར་དཔེ་ཆ་ལྟ་མི་ཨིན་རུང་འདྲ། གྲྭ་ཚང་ནང་བཞུགས་མི་ཨིན་རུང་འདྲ། ད་རྩིས་ཟེར་བ་ཅིན་སེང་གེ་མཚན་དགུ་ག་གིས་རྩིས་མི་ཚུགས་ཟེར་ཞུ་ནི། རིགས་གསུམ་རྣམ་སྤྲུལ་སླབ་ཟེར་བ་ཅིན་སླབ་ནི་མེད་ཟེར་ཞུ་ནི། ཨ་ནི་འདི་ཚུ་ཏེ་རུང་ཡང་སྔོན་བྱོན་རྒྱལ་བ་གོང་མ་ང་བཅས་ཀྱི་ཏེ་རྩ་བའི་བླ་མ་བཀའ་དྲིན་ཅན་འདི་ཚུ་གིས་མ་བཏུབ་བཏུབ་སྦེ་མཛད་བཞག་ནུག་ལགས། མཛད་བཞགཔ་ད་ལུ་ཏེ་ཡི་གུ་སྦེ་ཁ་སླབ་མ་བཏུབ། ཝའི་ང་ནཱ་ཡོད་ཟེར་སླབ་མ་བཏུབ་སྨོ་ཤིག་ལགས། ང་བཅས་ཀྱིས་ཏེ་ཕར་ལོག་འདི་གིས་སྦེ་དེ་ལུ་སློབ་སྦྱོང་མ་འབད་བ་ཅིན་ཏེ་མི་མཁྱེན་ཟེར། ཏེ་ད་ནཱ་ལས་མར་ཏེ་ད་བསྟན་པ་འཛིན་པའི་གི་གཞོན་ནུ་འདི་ཚུ་ལུ་ཐུགས་ཀྱི་དྲན་སྐུལ་བཟུམ་ཅིག་སྦེ་ཞུ་དོ་ལགས། ཏེ་ཐུགས་ཀྱི་དྲན་སྐུལ་ཞུ་ནི་འདི་ང་བཅས་ཀྱི་ལས་འགན་ཨིན་མས་པ། ད་ཨ་ནི་སྦེ་འབད་ཞིནམ་ལས་ཏེ་ད་ང་བཅས་ར་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐབས་ལས་མར་སྦེ་འཕྲོས་ཏེ་འོང་མི་མས་ལགས། དེ་ཅིག་འཕྲོས་འོང་མི་འདི་ང་བཅས་ར་འབྲུག་པ་བཀའ་བརྒྱུད་ཟེར་མི་གི་ཁུངས་གང་ལུ་གཏུགས་ས་འདི་ར་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་ཐུག། དེ་བཟུམ་སྦེ་ང་བཅས་ར་ནཱ་ལས་མར་དཔལ་ལྡན་འབྲུག་པའི་གི་གདུང་ཟེར་དཔལ་ལྡན་འབྲུག་པའི་གི་གདུང་འདི་ཏེ་ཐུག་ས་འདི་ཏེ་ད་ངོ་མ་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་བརྒྱུད་དེ་འོངམ་འབདཝ་ད་ལུ་ཨ་ནི་གི་ཏེ་ཁུངས་འདི་ང་བཅས་ཀྱིས་ཤེས་དགོཔ་གནམ་མེད་ས་མེད་ཁག་ཆེ་དྲགས་སྦེ་ཡར་སོ་ཡི། ཏེ་དགོས་ར་མེད་ཤེས་ར་ཤེས་དགོ་ཟེར་ཞུ་ནི་ཨིན་མས་ལགས། ད་ཨ་ནི་འབད་ནི་འདི་གིས་ཏེ་ཨ་ཙི་ཙི་ཏེ་ད་ནཱ་དེ་ལས་ཕར་འཕྲོས་ཏེ་གི་སྦེ་ཏེ་ལེ་ཤ་ཡར་སོ་ཡི། དུས་ཚོད་འདི་དཀའ་བས་ཏེ། ཏེ་དཀའ་རུང་ཡང་ཏེ་ད་ཞག་ལུ་མ་བརྩི་དོན་ལུ་བརྩི་ཟེར་སྨོ། ཏེ་ད་ཚིག་ལུ་མ་བལྟ་དོན་ལུ་བལྟ་ཟེར་སླབ་དོ་བཟུམ་སྦེ་ལྕགས་ལུ་མ་བལྟ་གྲོགས་ལུ་བལྟ་ཟེར་སླབ་དོ་བཟུམ་སྦེ་ཨིན། ཏེ་ད་ཨ་ཙི་ཙི་ཏེ་ང་ར་གིས་ག་ཤེས་མི་འདི་འདི་ནང་ལུ་ཁ་གསལ་ཅིག་སྦེ་ཏེ་ཞུ་བཞག་ད་པ་ཅིན་ཏེ་ད་ད་རེས་ནངས་པ་གི་བསྟན་འཛིན་གྱི་སྐྱེས་བུ་མཁྱེན་རབ་ག་ནི་བ་གསལ་བློ་གྲོས་ག་ནི་བ་གསལ་ཏེ་ཁྱེད་ཀྱིས་ཚར་གཅིག་གསན་ཆེ་བ་ཅིན་ཏེ་ད་ང་བཅས་བ་ངམ་སྦེ་ད་རུང་ཁྱེད་ཀྱིས་ཞིབ་འཚོལ་འབད་ཏེ་ད་ལེགས་ཤོམ་སྦེ་ཏེ་གོང་ནས་གོང་འཕེལ་སྦེ་འགྱོ་འོང་མནོ་བའི་གི་ཏེ་རེ་བ་དང་བཅས་པའི་སྒོ་ལས་ཏེ་ང་ར་གིས་ག་ཤེས་གོ་ཤེས་ཅིག་ཏེ་རྒྱས་བཤད་རྐྱབ་དགོ་མི་འདི་ཏེ་གནད་དོན་དེ་ལས་བརྟེན་ཏེ་ཨིན་ཟེར་ཞུ་དོ། ད་ཨ་ནི་གི་རྗེས་སུ་ལུ་ཏེ་ད་སྐུ་ཕྲེང་ག་ཏེ་བྱོན་ཡི་ཟེར་ཏེ་གཙང་པ་རྒྱ་རས་ཀྱི་རྗེས་སུ་མས་ལགས། ཏེ་བྱོན་ཡི་ཟེར་ཞུཝ་ད་ལུ་དེ་ལས་ཏེ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་སུ། སྒྱུ་འཕྲུལ་རྡོ་རྗེའི་སྣང་བ་རབ་འབྱམས་རྩེར། བྱང་ཆུབ་སྤྱོད་པ་རྒྱ་མཚོ་སྟོན་བྱོན་པའི། སྣང་བ་རྡུལ་བྲལ་སེམས་དཔའང་བདག་རང་ཡིན་ཟེར། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དགུང་ལོ་51ལུ་དེ་ལས་ཏེ་ཡར་འབྲུག་སེ་བ་བྱང་ཆུབ་གླིང་པའི་དགོངས་པ་རྫོགས་པའི་སྐབས་ལུ་ཏེ་ད་ཨ་ནི་གི་ད་རུང་རུ་ཤུལ་ཅིག་ད་མ་པ་ར་ཞུ་དགོཔ་ར་འགྱོཝ་མས། ཏེ་ག་དེ་སྦེ་འབད་ནི་སྨོ་ལགས། ཏེ་དགོངས་པ་མྱ་ངན་ལས་འདས་པའི་གི་སྐབས་ལུ་ཐུགས་ལྗགས་སྤྱན་གསུམ་ལགས། ཏེ་ད་སྐུ་གསུམ་རང་ངོ་འཕྲོད་པའི་གི་བརྡ་མཚོན་ལུ་ཐུགས་ལྗགས་སྤྱན་ཟེར་ཐུགས་འདི་གིས་ཏེ་ཆོས་སྐུ་གི་ངོ་བོ་ལུ་སངས་རྒྱས་པའི་གི་བརྡ་མཚོན་ལུ་ཐུགས་དོན་ཧིང་འདི་བཞག། དེ་ལས་ལོངས་སྐུ་ལུ་སངས་རྒྱས་པའི་གི་ད་བརྡ་མཚོན་ལུ་ལྗགས་ཟེར་བ་ཅིག་སྤྱན། དེ་ལས་སྤྲུལ་སྐུ་གི་ད་ཐུགས་རྗེ་རྒྱུན་མི་འཆད་པ་ཏེ་ད་སེམས་ཅན་གྱི་འགྲོ་དོན་མཛད་པའི་གི་བརྡ་ལུ་སྤྱན་ཟེར། ཨ་ནི་ཏེ་བླམ་འདི་ཚུ་དགོངས་པ་མྱ་ངན་ལས་འདསཔ་ད་ལུ་ཏེ་ཨ་ནི་སྐུ་གདུང་ཞུགས་ལུ་ཕུལཝ་ད་ལུ་ཐུགས་ལྗགས་སྤྱན་གསུམ་བཞག་པ་ཅིན་ཏེ་སྐུ་གསུམ་མཚོན་པའི་གི་བརྡ་མཚོན་ཨིན་མས་པ་ལགས། ད་ཨ་ནི་ཐུགས་ལྗགས་སྤྱན་གསུམ་བཞག། ཐུགས་ལྗགས་སྤྱན་གསུམ་གྱི་ནང་ལས་ད་ཨ་ནི་ད་ལྟོ་ཐུགས་འདི་ཏེ་ད་ར་ལུང་གི་སྒོ་མང་མཆོད་རྟེན་དང་ཏེ་ལྗགས་འདི་ཕར་ག་ཅི་ལོ་ལྷ་མོ་ཆེ་ཟེར་ཏེ་འབྲུག་སེ་བ་བྱང་ཆུབ་གླིང་ལུ་བཞེངས་ཏེ་ཡོད། ཏེ་འབྲུག་པའི་གི་བསྟན་པ་ དར་ཁྱབ་ནི་ངོ་མ་འདི་སེ་བ་བྱང་ཆུབ་གླིང་ལས་བྱུང་བྱུངམ་ཨིན་ཟེར་མས་པ། ཨ་ནི་གི་རྟེན་འབྲེལ་གྱི་དེ་ཨིན་མས་པས་ལགས། ད་དེ་ལས་ང་བཅས་ར་ཡར་དབུ་ལུ་དབུ་གི་ཐོད་པ་ལུ་རིགས་གསུམ་མགོན་པོ་གི་ཏེ་ཕར་ལས་ཚུར་རང་བྱུང་སྦེ།